ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ད་རིས་ཀྱི་ད་དོན་ཚན་འདི་བཟུམ་ཅིག་འབད་བ་ཅིན་ད་ང་བཅས་ར་ཨ་ལུ་འདི་ཚུ་ཨིན་ལགས། ད་ལྟོ་ག་ར་ཨ་ལུ་དང་གཅིག་ཁར་ལུ་འབྲེལ་བ་སྦེ་ཞུ་ཡི་ག་འབད་དོ་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ཨའི་གི་ཕོཝ་ནང་ལུ་ཆགས་ཏེ་ཡོད་པའི་གི་ཨ་ལུ་འདི་ད་ང་བཅས་ར་གིས་ལེགས་ཤོམ་སྦེ་སྐྱེ་དགོ་པས་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་ད་ཨ་ལུ་གི་ཕོཝ་ནང་ཡོད་མི་གི་ཏེ་ཨ་ལུ་འདི་ང་བཅས་ར་གིས་བྱམས་པ་དང་བརྩེ་བ་གི་ཐོག་ལས་སྦེ་ཏེ་ལེགས་ཤོམ་སྦེ་ཏེ་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་མས་སྨོ་ཤིག་ལགས། ད་ང་བཅས་ར་གི་ཕོཝ་ནང་ཡོད་མི་གི་ཨ་ལུ་འདི་ད་ལུས་དང་སེམས་གཉིས་ཆ་ར་འགོ་བཙུགས་ས་འདི་ག་ཏེ་ལས་སྨོ་ཟེར་བ་ཅིན་ང་བཅས་ར་གི་ཨའི་གི་ཕོཝ་ནང་ལས་ཨིན་མས་པ་ལགས། ཨ་ལུ་འདི་གི་ལུས་ཨ་ལུ་འདི་གི་སེམས་ཨ་ནི་འགོ་བཙུགས་ས་གི་ས་གོ་འདི་ཏེ་ཕམ་གཉིས་ཀྱི་གཙོ་བོ་འདི་ཨའི་གི་ཕོཝ་ནང་ལས་ཨིན་པས། ད་ཨ་ནི་འབད་ནི་འདི་གིས་ཕམ་གཉིས་ཀྱི་ཁ་ཐུག་ལས་འབད་ཟེར་ཅི་རུང་ར་རང་གི་ཨ་ལུ་འདི་གི་ལུས་དང་སེམས་གཉིས་འདི་ག་དེ་དྲག་དྲག་ཅིག་བདག་འཛིན་འཐབ་དགོ་ཟེར་ཞུ་ནི་ཨིན་ལགས། ད་དེ་འབད་ནི་འདི་གིས་ད་རིས་ང་གིས་དང་པ་ར་ཏེ་ཨ་ལུ་འདི་ཨའི་གི་མངལ་ནང་ལུ་ཡོད་པའི་གི་སྐབས་ལུ་ཏེ་ཨ་ལུ་འདི་ལུ་ཁོ་རའི་གི་སྡུག་བསྔལ་ག་ཅི་བཟུམ་ཅིག་ཡོདཔ་ཨིན་ན་ཟེར། ཨ་ནི་བཟུམ་གྱི་སྐོར་ལས་དེ་ལས་སྡུག་བསྔལ་འདི་ག་དེ་སྦེ་སེལ་ནི་ཨིན་ན་ཟེར། ད་ཨ་ནི་ཚུ་གི་སྐོར་ལས་སྦེ་ཞུ་ནི་ཨིན་ལགས། ཏེ་མ་གཞི་འདི་ད་རང་གི་ཨ་ལུ་འདི་ལུ་ཏེ་ཕན་བཏགས་དགོཔ་འདི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་ནི་ཨིནམ་འདི་ཕམ་གཉིས་ཀྱི་ཏེ་འགན་ཁུར་ཏན་ཏན་ཨིན། ཕམ་གཉིས་ཀྱིས་ཤེས་ར་ཤེས། ཏེ་གནམ་མེད་ས་མེད་ཅིག་ང་གིས་ཞུ་དགོཔ་མེད། ད་ཨིན་རུང་ར་མ་ཤེས་མི་འདི་ཚུ་ལུ་དྲན་གསོ་ཟེར་སླབ་དོ་བཟུམ་ཅིག་ཨིན་པས་ལགས། ཏེ་ཤེས་མི་འདི་ཚུ་ལུ་ཨ་ཙི་ཙི་ཧེང་སྐལ་ར་དོ་རུང་རང་གི་ཨ་ལུ་འདི་ལུ་རང་གི་བྱམས་སྐྱོང་གི་ཐོག་ལས་བསྐྱང་ཚུགས་ནི་གི་དོན་དག་ལུ་སྦེ་ཏེ་ནང་པའི་གི་ཆོས་ནང་ལས་ག་དེ་སྦེ་ཐོན་དོ་ག་ཟེར་ཚུ་གི་སྐོར་ལས་སྦེ་ཏེ་ཞུ་ནི་ཨིན་ལགས། ད་ཏེ་དང་པ་ར་ང་བཅས་ར་གི་ཨའི་གི་ཕོཝ་ནང་ལུ་ཏེ་ཨ་ལུ་འདི་ཆགས་ཚར་བའི་གི་སྐབས་ལུ་ཆགས་ཏེ་གི་སྦེ་ཨ་ལུ་འདི་ཕོཝ་ནང་སྡོད་པའི་གི་སྐབས་ལུ་ད་ཨ་ནི་སྡུག་བསྔལ་ག་ཅི་བཟུམ་ཅིག་ཡོདཔ་ཨིན་ན་ཟེར་ཨ་ནི་ཧ་གོ་དགོ་པས་ལགས། ད་ཨ་ནི་གི་སྐོར་ལས་ད་ཚན་རིག་མཁས་པ་འདི་ཚུ་གིས་འདི་གནམ་མེད་ས་མེད་ཧ་གོ་ཚུགས་པར་ལཱ་ཁག་ཨིན་ཟེར་མས་ལགས། གྲོང་ཚོ་ཉམས་མྱོང་ཅན་འདི་ཚུ་གིས་མི་ཤེས་ཟེར་ཨིན་པས། དེ་ལས་འདི་དང་བསྟུན་ཏེ་གི་སྦེ་ག་ཅི་ལོ་འཕྲུལ་ཆས་ལེགས་ཤོམ་འདི་ཚུ་གིས་ཏེ་འདི་ཚུ་བདའ་མི་ཟུན་ཟེར་ཨིན་པས་ལགས། ད་འདི་ཚུ་ག་གིས་ཤེསཔ་སྨོ་ཟེར་བ་ཅིན་ཏེ་གཞན་སེམས་ཤེས་པའི་གི་མངོན་ཤེས་ཡོད་མི་ཏེ་ནང་པའི་གི་ཚན་རིག་པ་སངས་རྒྱས་དང་བྱང་ཆུབ་སེམས་དཔའ་དེ་ལས་འཕགས་པ་ཉན་ཐོས་དགྲ་བཅོམ་པ་ད་ཨ་ནི་འདི་ཚུ་གིས་རྐྱངམ་ཅིག་ཤེས་ཟེར་ཨིན་པས། ད་དེ་འབད་ནི་འདི་གིས་ད་ཁོང་གིས་གསུངས་པའི་གི་འདི་ལུ་གཞི་བཞག་སྟེ་གི་སྦེ་ད་ཨ་ནི་སྦེ་ཞུ་ནི་ཨིན་ལགས། ཏེ་དེ་ག་དེ་སྦེ་ཟེར་བ་ཅིན་ད་ཨ་ནི་སྤྱིར་བཏང་གི་ང་བཅས་ར་གི་ཨ་ལུ་མངལ་ནང་སྡོད་པའི་གི་དོན་ཚན་དང་པ་འདི་ཨ་ལུ་མངལ་ནང་སྡོད་པའི་གི་སྐབས་ལུ་ཏེ་ཨ་ནི་མངལ་འདི་གི་སྡུག་བསྔལ་བསྟན་པ་ཟེར། ད་ཨ་ནི་འབདཝ་ད་ལུ་སྡུག་བསྔལ་འདི་ཧ་མ་གོ་བ་ཅིན་ཏེ་སྡུག་བསྔལ་སེལ་ནི་གི་ཏེ་སྐོར་ལས་ང་བཅས་ཀྱིས་ཧ་མི་གོ་བས་ལགས། ད་ཨ་ནི་ཨ་ལུ་མངལ་ནང་ཡོད་པའི་གི་སྐབས་ལུ་ཨ་ལུ་འདི་གི་སྡུག་བསྔལ་ཨ་ལུ་འདི་གི་གནོད་པ་སེལ་ནི་གི་དོན་དག་ལུ་ཕམ་འདི་ཚུ་གིས་སྤྱོད་ལམ་ག་ཅི་བཟུམ་ཅིག་འབད་དགོཔ་ཨིན་ན་ཟེར། ད་ཨ་ནི་འདི་ཚུ་གི་སྐོར་ལས་སྦེ་ཏེ་རིམ་པ་བཞིན་དུ་ཏེ་སངས་རྒྱས་ཀྱིས་གསུངས་བཞག་མི་གི་ཨ་ནི་འདི་ཚུ་དང་འཁྲིལ་ཏེ་སྦེ་ད་ང་རིམ་པ་བཞིན་དུ་ཞུ་གེ་སྦེ་ཞུ་གེ་ལགས། ད་ཏེ་ད་སངས་རྒྱས་ཀྱིས་གསུངས་པའི་གི་ཚིག་ཨ་ནི་འདི་ཚུ་ལུ་གཞི་བཞག་སྟེ་གི་སྦེ་ཞུ་དགོ་པས་ལགས། ད་ཏེ་ད་ད་རིས་ང་བཅས་ང་གིས་ཚིག་ག་ཅི་བཟུམ་ཅིག་ལུ་གཞི་བཞག་སྟེ་གི་སྦེ་ཞུ་ནི་སྨོ་ཟེར་བ་ཅིན་ད་ང་བཅས་ཨ་ནི་སློབ་སྤྲིང་ཟེར་མི་འདི་ནང་ལས་ག་དེ་སྦེ་གསུངས་ནུག་ཟེར་བ་ཅིན་ཤིན་ཏུ་མི་བཟད་དྲི་ང་ཅི་རེ་དགའ་བ་དང་ཟེར། རབ་ཏུ་དོགས་པ་མུན་ནག་འཐིབས་པར་འདུག་པ་ཡི། མངལ་ནི་དམྱལ་བ་ལྟ་བུའི་ནང་དུ་དེ་ཞུགས་ནས། ལུས་ཡོངས་བསྐུམས་ལ་སྡུག་བསྔལ་ཆེན་པོ་གནས་ཀྱིས་སོ་ཟེར་ཨ་ནི་སྦེ་གསུངས་འདུག། ད་དེ་གི་ནང་དོན་ཉིད་ལས་ང་བཅས་ར་ཁོ་དྲུང་འཚོ་མཁས་པ་ཅིག་ཨིན། ཉམས་མྱོང་ཅན་ཨིན་པའི་ཁར་ལུ་ཁོ་དེ་ལས་ཏེ་ས་བཅུ་གི་རྟོགས་པ་རྒྱུད་ལུ་འཁྲུངས་ཏེ་ཡོད་པའི་གི་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་ཟེར་ཨ་ནི་ཁོ་གིས་ཏེ་གི་གསུངས་མི་གི་ཚིག་ལེ་ཤ་འདུག་པ། ད་ཨ་ནི་འདི་ཚུ་དང་འཁྲིལ་ཏེ་སྦེ་ཏེ་ང་གིས་ནཱ་ལས་མར་ལུ་དེ་ལུ་ཞུ་བཟུམ་ཅིག་འབད་བ་ཅིན་ད་ཨ་ལུ་འདི་ཁ་ཙ་ཡར་ལས་ཞུ་དོ་བཟུམ་སྦེ་ཕོཝ་ནང་ལུ་ཆགས་པའི་ཉིནམ་ལས་འགོ་བཙུགས་ཏེ་གི་སྦེ་ཨ་ལུ་འདི་གི་སེམས་རྣམ་པར་ཤེས་པ་འདི་ཡོད་ས་ཅི་རུང་ར་ད་ཨ་ནི་རྣམ་ཤེས་འདི་ཏེ་ཕ་ཡི་ཁུ་བ་འདི་དང་མ་ཡི་ཁྲག་གཉིས་ཀྱི་སྦུག་ལུ་ཏེ་ལས་ཀྱི་དབང་གིས་སྦེ་ཕར་ཐུམ་སྡོད་དེ་གི་སྦེ་དེ་ལས་དྲན་མེད་བརྒྱལ་དོ་བཟུམ་ཅིག་དང་ཆང་གིས་ར་བཟི་དོ་བཟུམ་ཅིག་ཡང་ཅིན་མ་ཅིན་གཉིད་ཐལ་དོ་བཟུམ་སྦེ་ག་ཅི་ཧ་མི་གོ་བར་གནག་ཐུམ་ཐུམ་སྦེ་ཨ་ནི་མ་ཡི་མངལ་ལུ་ ཏེ་ཨ་ནི་སྦེ་ཞུ་སྡོདཔ་ཨིན་ཟེར་ཨིན་མས་པ་ལགས། དེ་གི་སྐབས་ལུ་ཏེ་སྡུག་བསྔལ་ཨ་ལུ་འདི་ལུ་སྡུག་བསྔལ་གྱི་སྣང་བ་བདེ་བ་གི་སྣང་བ་ཨ་ནི་འདི་ཚུ་ག་ཅི་མེད་ཨིན་ཟེར་ཨིན་པས་ལགས། ད་ཨིན་ས་ཅི་རུང་ར་ཨ་ལུ་འདི་ཕོཝ་ནང་ལུ་ཆགས་ཏེ་གི་སྦེ་ཟླཝ་ལྔ་དང་དྲུག་ཨ་ནེམ་ཅིག་ལང་པའི་སྒང་ལས་ཨ་ལུ་འདི་གིས་མ་ཡི་མངལ་ནང་ལུ་ཁ་ཙ་ཡར་ལས་ཞུ་དོ་བཟུམ་སྦེ་ཨ་ནི་ཕུང་པོ་ལྔ་གི་གྲས་ཁ་ལས་དེ་ལས་ཚོར་བ་གི་ཕུང་པོ་ཟེར་མི་འདི་དང་དེ་ལས་ཨ་ནི་འདུ་ཤེས་ཀྱི་ཕུང་པོ་གཉིས་འདི་དེ་ལས་ཡོངས་སུ་རྫོགསཔ་ཨིན་མས་པ་ལགས། ཨ་ནི་གི་ནུས་པ་འདི། ཏེ་ཨ་ནི་ལས་བརྟེན་ཞིནམ་ལས་ཨ་ལུ་འདི་ཕོཝ་ནང་ལུ་ཆགས་ཏེ་གི་སྦེ་ཟླཝ་ལྔ་དང་དྲུག་ལང་པའི་སྒང་ལས་དེ་ལས་ཨ་ལུ་འདི་གིས་དེ་ལས་ག་ཅི་ཨིན་ན་གུ་ཅི་ཨིན་ན་ཨ་ནི་ག་ར་ཁོ་གིས་ཧ་གོ་ཟེར་མས། ད་ཨ་ནི་འབད་ནི་འདི་གིས་ཨའི་གི་ཕོཝ་ནང་ལུ་སྡུག་བསྔལ་དེ་ལས་འདྲ་མི་འདྲ་གི་སྣང་བ་ཅིག་ཤར་འོང་མི་ཟེར་སླབ་མས་ལགས། ད་ཨ་ནི་འབད་ནི་འདི་གིས་ཨའི་གི་ཕོཝ་ནང་ལུ་ཨ་ལུ་འདི་ཚུ་གིས་ཁྲིག་རེ་སྐབས་ཟླཝ་ལྔ་ལས་སྤར་ཁྲིག་རེ་སྐབས་ཟླཝ་དྲུག་ལངམ་ད་སྤར་འོང་མི་འདི་ང་བཅས་ར་ཆ་ཁྱབ་ཀྱིས་སླབ་མས། ཨ་ལུ་འདི་གནམ་མེད་ས་མེད་ལྟས་ངན་ཅིག་ཡོད་ནི་མས་ཟེར། ཡང་ཅིན་པ་ཅིན་ཨ་ལུ་འདི་གནམ་མེད་ས་མེད་ཨ་ནི་ག་ཅི་ལོ་ཨ་ལུ་འདི་བུ་ཅིག་འོང་ནི་མས་ཟེར་ཨ་ནི་བཟུམ་སྦེ་སླབ་སྟེ་འདུག་པ། དེ་སྦེ་མེན་པར་ག་ཅི་སྨོ་ཟེར་བ་ཅིན་ཟླཝ་ལྔ་དང་དྲུག་ལང་པའི་སྒང་ལས་ཨ་ནི་ཚོར་བ་གི་ཕུང་པོ་འདི་དང་འདུ་ཤེས་ཀྱི་ཕུང་པོ་གཉིས་འདི་ཡོངས་སུ་རྫོགས་ནི་འདི་གིས་ཨ་ནི་ཨ་ལུ་འདི་གིས་ཧ་གོ་ནི་འདི་གིས་དེ་ལས་མངལ་ནང་ལུ་དེ་ལས་ཏེ་ཨ་ལུ་འདི་ཨ་ནི་དོ་ཀ་ཀ་དྲིམ་ཧུ་ཧུ་མི་གཙང་བ་ཨ་ནི་འདི་ཚུ་གིས་སྦེ་མ་དགའ་བར་སྦེ་དེ་ལས་ཏེ་སྤར་ནི་གི་འགོ་བཙུགས་པས་ཟེར་མས། ག་ཅི་ཨིན་རུང་ཁོ་ར་གི་ཚོར་བ་འདི་ཚུ་ཤེས་ཏེ་གི་སྦེ། ད་ཨ་ནི་གི་སྡུག་བསྔལ་ལས་ཡོད་པས་ཟེར་ཨ་ལུ་འདི་ལུ། ད་མངལ་ནང་ཨ་ལུ་འདི་ཆགས་ཏེ་གི་སྦེ་ཏེ་ཞག་བདུན་ཕྲག་བདུན་ལངམ་ད་ལུ་ཞག་བདུན་ཕྲག་བདུན་པ་ལངམ་ད་ལུ་ཏེ་ང་བཅས་ར་གི་འཁྱིལ་བ་ཟེར་མི་གི་རླུང་འདི་ཕོཝ་ནང་ལུ་འོང་མི་ཟེར། ད་ཨ་ནི་གིས་སྦེ་དེ་ལས་ཁ་ཙ་ཡར་ལས་ཞུ་ཡི་སྨོ་ལགས། ལགཔ་གཉིས་དང་རྐངམ་མགུ་ཏོ་འདི་ཚུ་ཐོན་མི་ཟེར། ད་ཨ་ནི་གི་སྐབས་ལུ་ཕྱི་ཁ་ལས་ང་བཅས་ར་གིས་བལྟཝ་ད་ལུ་ཨ་ནི་ཁ་ལས་ད་རེས་ནངས་པ་དྲུང་འཚོ་འདི་ཚུ་དང་དེ་ལས་ཏེ་འཕྲུལ་ཆས་ཀྱིས་མཐོངམ་མས་པ། དེ་ཁ་ལས་ཨ་ལུ་གི་མགུ་ཏོ་འདི་ཚུ་ཐོན་རྐངམ་ལགཔ་འདི་ཚུ་ཐོན། དེ་ལས་ཏེ་ཨ་ནི་སྦེ་ཕར་འཕྲུལ་ནང་བལྟཝ་ད་ལུ་ད་རེས་ནངས་པ་མཐོངམ་མས། ད་ཨ་ནི་གི་སྐབས་ལུ་ཏེ་དྲུང་འཚོ་འདི་ཚུ་དང་དེ་ལས་ཏེ་མཁས་པ་འདི་ཚུ་གིས་ཚན་རིག་མཁས་པ་འདི་ཚུ་དང་འཕྲུལ་ཆས་འདི་ཚུ་གིས་ག་ཅི་མཐོངམ་ཟེར་བ་ཅིན་ཨ་ལུ་འདི་སྤར་དེས་ཟེར་མི་ཅིག་ཁོང་གིས་ཤེས་ཟེར་ཨིན་པས་ལགས། མཐོངམ་མས་སྨོ་ཤིག་ལགས། དེ་ལས་ཨ་ལུ་འདི་གི་མགུ་ཏོ་རྐངམ་ལགཔ་ཨ་ནི་འདི་ཚུ་ཐོན་སོ་ལོ་ཟེར་དེ་ལས་ཁོང་གིས་ཤེས་ཟེར་ཨིན་མས་པ་ལགས། དེ་འབདཝ་ད་ལུ་ཨ་ནི་གི་སྐབས་ལུ་ཨ་ལུ་འདི་ལུ་སེམས་ཁ་ལུ་སྡུག་བསྔལ་ག་ཅི་ཡོདཔ་ཨིན་ན་ཨ་ནི་འདི་དེ་ལས་ཚན་རིག་མཁས་པ་དང་དྲུང་འཚོ་འདི་ཚུ་གིས་བདའ་མི་ཟུན་ཟེར་ཨིན་པས། ད་ཨ་ནི་ཞག་བདུན་ཕྲག་བདུན་པ་ལངམ་ད་ལུ་ཨ་ནི་འཁྱིལ་བ་ཟེར་མི་གི་རླུང་འདི་བྱུངམ་ལས་བརྟེན་ཏེ་གི་སྦེ་ཨ་ལུ་འདི་གི་ལགཔ་གཉིས་རྐངམ་གཉིས་ཨོལ་ལྐོག་ཨ་ནི་འདི་ཚུ་ཐོན་ནི་འགོ་བཙུགསཔ་མས་སྨོ་ཤིག་ལགས། ད་ཨ་ནི་གི་སྐབས་ལུ་ཨ་ལུ་འདི་ལུ་ནང་ན་ཁོ་རའི་གི་སེམས་ཁ་ལུ་ཚོར་བ་ག་ཅི་ཡོད་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཕོ་རྒས་གནམ་མེད་ས་མེད་ཁྱི་གོ་ཡོད་མི་སྡེ་ཚན་ཅིག་གིས་རང་གི་ཡན་ལག་དང་འདི་ཚུ་ལུ་རྐངམ་དང་ལགཔ་ཕར་ཚུར་བཤེད་ཐལ་བ་ཅིན་ང་བཅས་ལུ་ཟུག་ག་དེམ་ཅིག་ཐོན་འོང་། ཨ་ནི་བཟུམ་སྦེ་ཕོཝ་ནང་ཡོད་མི་གི་ཨ་ལུ་འདི་ལུ་དེ་ལས་ཏེ་ཨ་ནི་རྐངམ་ལགཔ་མགུ་ཏོ་ཚུ་ཐོནམ་ད་ལུ་ཟུག་ཡོད་ཟེར་མས་ལགས། ཤ་ནང་ལས་ཡར་ད་ཨ་ནི་ཐོན་འོངམ་ད་ལུ་ང་བཅས་རའི་གི་རྐངམ་ལགཔ་འདི་ཚུ་ཕར་འཐེན་བཞག་སྦེ་ཏེ་ཐག་གིས་སྒྲིལ་བཏང་དོ་བཟུམ་སྦེ་ཨ་ནི་བཟུམ་གྱི་ཚོར་བ་ཅིག་ཏེ་ཨ་ལུ་འདི་ལུ་འོང་ནི་ཡོད་ཟེར་ཨིན་པས་ལགས། དེ་ལས་དོ་རུང་ཞག་བདུན་ཕྲག་11པ་ལངམ་ད་ལུ་དེ་ལས་ཏེ་བུ་ག་ན་བ་ཟེར་མི་འདི་གི་རླུང་འདི་ཐོན་ཞིནམ་ལས་དེ་ལས་ང་བཅས་རའི་གི་གཟུགས་ཁ་ལུ་བུ་ག་ཟེར་མིག་ཏོ་གཉིས་ལྷ་པ་གཉིས་ཁ་ལྕེ་དེ་ལས་མར་བཤང་བ་དང་ལམ་བཤང་བ་དང་གཅི་བ་གི་ལམ་འདི་ཚུ་བུ་ག་དགུ་ཡོདཔ་སྨོ་ལགས། ཨ་ནི་འདི་ཚུ་འདི་ནམ་ཐོནམ་སྨོ་ཟེརཝ་ད་ལུ་ཞག་བདུན་ཕྲག་11པ་ལུ་ཐོནམ་མས་པ་ལགས། ང་བཅས་རའི་གི་མིག་ཏོ་དང་ཧོ་ཀོ་ཨ་ནི་འདི་ཚུ། ད་ཨ་ནི་གི་སྐབས་ལུ་ཡང་ད་ཅི་ཡར་ལས་ཞུ་དོ་བཟུམ་སྦེ་ཕྱི་ཁ་ལས་བལྟ་བ་ཅིན་མིག་ཏོ་གི་ཧོ་ཀོ་ལྷ་པ་གི་ཧོ་ཀོ་རྣམ་ཅོ་གི་ཧོ་ཀོ་ཐོན་དོ་བཟུམ་ཅིག་མི་མཐོང་ཟེར་མས། ནང་ན་ཨ་ལུ་འདི་ལུ་སྡུག་བསྔལ་ཅིག་འདུག་ཟེར་སངས་རྒྱས་ཀྱིས་གཟིགས་འདུག་པ་ལགས། ག་ཅི་སྡུག་བསྔལ་འདུག་ཟེར་བ་ཅིན་ཨ་ནི་བུ་ག་དགུ་ཐོན་མི་གི་སྐབས་སུ་ལུ་དཔེ་འབད་བ་ཅིན་ང་བཅས་ར་གི་གཟུགས་ཁ་ལུ་རྨ་ཐོན་ནི་ཡོདཔ་སྨོ་ལགས། ཨ་ནི་གཟུགས་ཁ་ལུ་རྨ་ཐོནམ་ད་ལུ་རྨ་གསརཔ་ཨ་ནི་ནང་ལུ་ལགཔ་བཙུགས་པ་ཅིན་ག་དེམ་ཅིག་ཟུག་འོང་བ་ཅིན་རྨ་འདི་ནང་ལུ། ཨ་ནི་བཟུམ་སྦེ་ཨ་ལུ་འདི་ཚུ་གི་བུ་ག་དགུ་འདི་ཕར་ཐོན་མི་གི་སྐབས་ལུ་ང་བཅས་ར་གི་རྨ་ནང་ལུ་ལགཔ་བཙུགས་ཏེ་གི་སྦེ་ཨ་ནི་གི་རྨ་འདི་དཀྲོགཔ་ད་གི་ཟུག་ཡོད་དོ་བཟུམ་ཅིག་ཨ་ལུ་འདི་ལུ་བུ་ག་དགུ་ཐོནམ་ད་གི་སྡུག་བསྔལ་འདི་ཨ་ནི་སྦེ་ཡོད་ཟེར་ཨིན་པས་ལགས། དེ་ལས་ཞག་བདུན་ཕྲག་37པ་ལུ་དེ་ལས་ཨ་ནི་ཞག་བདུན་ཕྲག་37པ་ལུ་ལྷོད་པའི་སྒང་ལས་ཨ་ལུ་འདི་གིས་ཡ་ད་འབདན་ང་ཨའི་གི་ཕོཝ་ནང་ཨིན་པས་ཟེར་ཨ་ནཱ་ལུ་ཁོ་གིས་ཏན་ཏན་ཧ་གོ་ཟེར་མས། ད་ཨ་ནཱ་ཧ་གོ་བའི་སྒང་ལས་ང་བཅས་ར་གིས་འབད་རྩིས་མ་ཤེས་པས། ཁོ་གི་སེམས་ཁ་ལུ་སྣང་བ་ག་ཅི་ཤར་འོང་ཟེར་བ་ཅིན་ཨའོ་ང་ཨའི་གི་ཕོཝ་ནང་ཨིན་མས། ཨའི་གི་ཕོཝ་ནང་མངལ་འདི་ཁམས་ལོག་སི་སི་ཅིག་ཨིན་པས་ཟེར། དེ་ལས་ཨ་ནི་ག་ར་བཅད་ད་ཁོ་ཨ་ནི་བཙག་པ་བཙོག་པ་ཨིན་མས་སྨོ་ཤིག་ལགས། དེ་ལས་བཙོན་ཁང་བཟུམ་གྱི་སྣང་བ་ཤར་ནི་ཡོད་ཟེར་མས། གནག་དུང་དུ་སྦེ། དེ་ལས་མགུ་ཏོ་ཀ་ཀ་སྦེ་གནམ་མེད་ས་མེད་མགུ་ཏོ་ཀ་ཀ་ཨ་ནི་བཟུམ་གྱི་སྣང་བ་ཤར། ཏེ་གཟུགས་ཡན་ལག་འདི་ཚུ་ག་ར་ཚུར་བསྐུམ་སྡོད་དགོཔ་འདི་གིས་ཏེ་ཨ་ནི་ཨ་ལུ་འདི་ལུ་དེ་བཟུམ་གྱི་སྡུག་བསྔལ་བྱུངམ་ལུ་བརྟེན་ཏེ་གིས་སྦེ་དེ་ལས་ཨ་ལུ་འདི་གིས་མངལ་ནང་ལུ་སྡོད་དགོ་མ་མནོ་བར་སེམས་སྐྱོ་ནི་གི་སྡུག་བསྔལ་ཅིག་ཐོན་མི་ཨིན་ཟེར་ཨིན་པས་ལགས། ཕྱི་ཁར་ཐོན་འགྱོ་དགོ་མནོ་བའི་སྡུག་བསྔལ་ད་ཨ་ནི་ཨ་ལུ་འདི་ལུ་ལང་ནི་ཡོད་ཟེར་ཨིན་པས་ལགས། ད་དེ་ག་དེ་སྦེ་གསུངས་ནུག་ཟེར་བ་ཅིན་སངས་རྒྱས་ཀྱིས་ཁོ་རའི་གི་ནུ་གཅུང་ལུ་གཞི་བཞག་ཞིནམ་ལས་དགའ་བོ་མངལ་དུ་འཇུག་པའི་མདོ་ཟེར་མི་འདི་ནང་ལས་ད་ཨ་ནི་སྦེ་གསུངས་འདུག་པ་ལགས། དགའ་བོ་ཞག་བདུན་ཕྲག་36པ་ལ་ནི་མངལ་ན་གནས་པའི་གི་མ་ཡི་མངལ་ལ་འདུག་མི་འདོད་པར་འགྱུར་རོ་ཟེར་ཨ་ནི་སྦེ། ཞག་བདུན་ཕྲག་37པ་ལ་ནི་མངལ་ན་གནས་པ་དེ་ཕྱིན་ཅི་ལོག་མ་ཡིན་པའི་གི་འདུ་ཤེས་རྣམ་པ་གསུམ་འདི་ལྟ་སྟེ། མི་གཙང་བའི་འདུ་ཤེས་དང་། དྲི་མི་ཞིམ་པའི་འདུ་ཤེས་དང་། མུན་སྣང་གི་འདུ་ཤེས་སྐྱེ་བར་འགྱུར་ཏེ། འདི་ནི་ཕྱོགས་གཅིག་གི་དབང་དུ་བྱས་ཏེ་བསྟན་ཏོ་ཟེར་ཏེ། སྡུག་བསྔལ་ཕྱོགས་གཅིག་ཨིན་ཟེར་རྣམ་པ་སྣ་ཚོགས་ཅིག་འདུག་ཟེར་ཨ་ནི་སྦེ་གསུངམ་ཨིན་པས། ད་དེ་ལས་ཞག་བདུན་ཕྲག་38ལང་པའི་སྒང་ལས་སྦེ་ཨ་ལུ་འདི་ཨའི་ཕོཝ་ནང་ལུ་སྡོདཔ་ད་ལུ་མེ་ཏོག་དུད་པ་ཟེར་མི་གི་རླུང་ཅིག་ཐོན་འོང་ཟེར་མས་ཕོཝ་ནང་ལུ། ཨ་ནི་གིས་དེ་ལས་ཨ་ལུ་འདི་མགུ་མཇུག་ལོག་བཏང་མི་ཟེར་མས། ཧེ་མ་ཡར་ཨའི་ཕོཝ་ནང་ཆགསཔ་ད་མགུ་ཏོ་ཡར་སྦེ་ཆགསཔ་མས་སྨོ་ཤིག་ལགས། ད་ཨ་ནི་ཞག་བདུན་ཕྲག་38པ་འདི་ཁར་ལྷོད་པའི་སྒང་ལས་ཨ་ནི་མེ་ཏོག་དུད་པ་ཟེར་མི་རླུང་འདི་གིས་ཨ་ལུ་འདི་མགུ་མཇུག་ལོག་བཏང་བའི་སྒང་ལས་དེ་ལས་སྐྱེ་རིམ་མེད་དེ་སྒང་ལས་ད་ཨ་ནི་གི་སྐབས་ལུ་ཏེ་མར་ད་ཕུད་བཏང་མི་ཨིན་ཟེར་མས་ལགས། མར་ད་ཨ་ལུ་འདི་ཕུད་བཏང་བའི་སྒང་ལས་ད་ཨ་ནི་གི་སྐབས་ལུ་ཏེ་ལྕགས་ཀྱི་འཕྲུལ་འཁོར་ལུ་བསྐོར་ཏེ་གིས་སྦེ་ཨ་ནི་སྦེ་པད་ཀོང་གིས་ད་རེས་ནངས་པ་བཙེམ་བཙེམ་འདུག་མས་ལགས། ཨ་ནི་བཟུམ་གྱི་ཏེ་སྡུག་བསྔལ་ཡོད་ཟེར་མས། གནམ་མེད་ས་མེད་སེམས་ཁ་ལས་མར་མགུ་མཇུག་ལོག་བཏང་དོ་བཟུམ་གྱི་སྡུག་བསྔལ། ཏེ་མཇུག་ར་ད་དེ་ལས་ཏེ་ཁ་ཙ་ཡར་ལས་ཐོན་ཏེ་ཨ་ལུ་འདི་སྐྱེ་རིམ་མེད་སྒང་ལས་ཁ་ཐུར་དུ་ལྟ་བ་ཟེར་མི་རླུང་འདི་གིས་སྦེ་ཕུད་དེ་གིས་སྦེ་དེ་ལས་ཨའི་གི་མར་མངལ་འདི་ནང་ལས་ད་ང་བཅས་ར་བཟུམ་ཅིག་འབད་བ་ཅིན་མར་ང་བཅས་ར་ཐོན་སའི་གི་ད་མོ་མཚན་འདི་ཨིན་པས། ཨ་ནི་ནང་ལས་ཕྱི་ཁར་ཐོན་འོང་མི་སྒང་ལས་ལྕགས་ཀྱི་འགྱུར་མི་ནང་ལས་བཙིར་དོ་བཟུམ་སྦེ་ཨའི་གི་ས་གོ་འདི་གནམ་མེད་ས་མེད་དོག་དྲགས་སྦེ་ཨ་ལུ་རང་གི་གཟུགས་འདི་གནམ་མེད་ས་མེད་སྦོམ་འབད་ནི་འདི་གིས་ཨ་ནི་ས་གོ་ཆུང་ཀུ་ཅིག་ནང་ལས་རང་བཙིར་ཐོན་པའི་སྒང་ལས་བུང་བའི་བཏང་སུ་མ་ཚུགས། གནམ་མེད་ས་མེད་སྦེ་དེ་ལས་ཏེ་ཨ་ནི་ལྕགས་ཀྱི་འགྱུར་མི་ནང་ལས་འདྲེན་དོ་བཟུམ་གྱི་དེ་ལས་སྡུག་བསྔལ་འདི་ཚུ་ལུ་ད་ཨ་ནི་ཨ་ལུ་འདི་ཚུ་ལུ་དེ་ལས་ཏེ་བྱུང་དགོཔ་བྱུང་ནི་ཡོད་ཟེར་ཨིན་པས་ལགས། ད་ཨ་ནི་འདི་ཚུ་ག་གིས་བཟོ་བཟོཝ་མེན་ཟེར་སླབ་མས་ལགས། ད་ཨ་ནི་གི་སྡུག་བསྔལ་འདི་རང་གི་ད་འགྲོ་བ་མི་འབད་བ་ཅིན་སྐྱེ་རྒ་ན་འཆི་གི་སྡུག་བསྔལ་ཟེར་མི་འདི་རང་གི་རང་བཞིན་གྱིས་ཨ་ནི་འགྲོ་བ་མི་གི་སྡུག་བསྔལ་ཨིན། ཨ་ནི་སྡུག་བསྔལ་ཨའི་གིས་བཟོ་བཟོཝ་མེན། ཨ་པ་གིས་བཟོ་བཟོཝ་མེན། ག་གིས་མ་བཟོ་བར་རང་གི་ལས་ལས་གྲུབ་ཟེར་སླབ་རུང་བཏུབ་པས། ཨའི་གི་ཕོཝ་ཁོ་རའི་གི་ནང་ན་ཡོད་པའི་གི་སྟབས་མ་བདེཝ་དང་སྡུག་བསྔལ་བཟུམ་ཅིག་ཨིན་ཟེར་མས། ད་ཨ་ནི་ཚུ་ག་ར་སྡུག་བསྔལ་ངོས་བཟུང་མས་ལགས། ད་གཉིས་པ་ཨ་ནི་འབདན་ང་བཅས་ར་ཨའི་འདི་གིས་བཟོ་བཟོཝ་ཨིན་ལགས། ད་ཨའི་འདི་གི་ལུས་ངག་ཡིད་གསུམ་གྱི་སྤྱོད་ལམ་ལས་བརྟེན་ཏེ་གིས་སྦེ་ཨའི་གི་ཕོཝ་ནང་ཡོད་མི་གི་ཨ་ལུ་འདི་ལུ་དེ་ལས་ཏེ་སྡུག་བསྔལ་དེ་དེ་སྦེ་བྱུང་ནི་ཡོད་ཟེར་མས། ད་དེ་ཨའི་གི་ཕོཝ་ནང་ལུ་དེ་ལས་ཏེ་ཨ་ལུ་འདི་ཆགས་པའི་ཉིནམ་ཟླཝ་ལྔ་དང་དྲུག་ལང་མི་སྒང་ལས་ད་ཨ་ནི་ཨའི་ཨ་ལུ་འདི་ལུ་ཚོར་བ་དང་འདུ་ཤེས་ཀྱི་ཕུང་པོ་ཡོངས་སུ་རྫོགས་ནི་འདི་གིས་ད་ཨ་ལུ་འདི་གིས་ཧ་གོ་ཟེར་སླབ་མས་ལགས། ཨའི་འདི་གིས་གོམ་ཤུགས་སྦེ་སྤོ་ནི་ལཱ་ཤུགས་སྦེ་འབད་ནི་ཁྱི་གུ་བཏོན་ནི་གི་ལཱ་དེ་ལས་མཆོང་རྐྱབ་འགྱོ་ནི་དེ་ལས་ཨའི་གི་ལུས་ལུ་གདོང་བཟོ་འབད་ནི་ལ་སོགས་པའི་སྒོ་ལས་སྦེ་དེ་ལས་ཏེ་ཨའི་གི་ཕོཝ་ལུ་འབོ་ཕོག་ནི། ཨ་ནི་བཟུམ་སྦེ་མདོར་བསྡུ་བ་ཅིན་དེ་ལས་དྲག་ཤུགས་ཆེ་དྲགས་ཀྱི་ལཱ་འབད་བ་ཅིན་དེ་ལས་ཏེ་ཨ་ལུ་འདི་ཨ་ནི་རི་གི་བར་ན་ལུ་བཙུགས་ཏེ་གིས་སྦེ་སྒྲིལ་དོ་བཟུམ་སྦེ་གི་སྡུག་བསྔལ་ཐོན་འོང་ཟེར་སླབ་མས་ལགས་ཨའི་གིས། ཏེ་ལུས་སྦྱོང་འདི་འབད་དགོ། གོམ་སྤོ་དགོ། དེ་འབདཝ་ད་ལུ་གོ་ལེ་སྦེ་འབད་དགོ་ཟེར། ཁྱི་གུ་ཤུགས་སྦེ་བཏོན་ནི་ལཱ་འབད་ནི་མི་འོང་། ཕོཝ་ཁར་ཤུགས་སྦེ་ཨེབ་ནི་མི་འོང་ཟེར། ཨ་ནི་དྲུང་འཚོ་གིས་སླབ་ནི་འདུག་སྨོ་ལགས། སངས་རྒྱས་ཀྱིས་གསུངས་འདུག། ཨ་ལུ་འདི་ལུ་ཡང་སྡུག་བསྔལ་ཡོད་ཟེར་མས། ཨ་ལུ་འདི་གིས་ཁོ་ཕོཝ་ཁར་ཨེབ་པ་ཅིན་ད་ཨ་ནི་ག་ཅི་རི་དང་བྱག་གི་བར་ན་ཀུ་ལུ་བཙུགས་ཏེ་ཁོ་སྒྲིལ་བཏང་དོ་བཟུམ་གྱི་སྡུག་བསྔལ་མྱོང་མི་ཟེར་མས། ད་དེ་ལས་ཨ་ལུ་འདི་གི་ཕོཝ་ནང་ལུ་ཨའི་གི་ཕོཝ་ནང་ལུ་ཨ་ལུ་ཆགས་ཏེ་གིས་སྦེ་ཟླཝ་ལྔ་ལང་མི་སྒང་ལས་ད་ཨ་ནི་ལུས་འབྲེལ་འབད་ནི་འདི་སྤང་དགོ་ཟེར་ཨིན་པས་ལགས། ད་རབ་བྱུང་པ་ཅིན་ཨའི་གི་ཕོཝ་ནང་ལུ་ཨ་ལུ་ཆགས་པ་ལས་ཡར་ལས་མར་སྦེ་ལུས་འབྲེལ་མ་འབད་བ་ཅིན་ལེགས་ཤོམ་ཨིན་ཟེར་མས། དམིགས་བསལ་སྦེ་ར་ཨ་ལུ་འདི་གི་ཨའི་འདི་གི་ཕོཝ་ནང་ལུ་ཨ་ལུ་ཆགས་ཏེ་གིས་སྦེ་ཟླཝ་ལྔ་ལང་མི་སྒང་ལས་ད་ཨ་ནི་ལུས་འབྲེལ་འདི་འབདན་རྩ་དང་སྤུ་ལས་ར་འབད་ནི་མི་འོང་ཟེར་སླབ་མས་ལགས། ཨ་ནི་ང་བཅས་ཕ་ཡི་གི་ཁུ་བ་འདི་གིས་ལྟོ་བཏང་མི་སྒང་ལས་ཁོ་ལུ་ཚོར་བ་དང་འདུ་ཤེས་ཀྱི་ཡོད་ནི་འདི་གིས་ང་བཅས་ར་འབད་ཚེ་འདི་ག་ཅི་ཟེར་ཅི་མེན་མནོ་བསམ་བཏང་སྡོད་པས། ཨ་ནི་ཕ་ཡི་གི་ཁུ་བ་འདི་ལྟོ་འདི་གིས་སྦེ་ཨ་ནི་འོངམ་ད་ལུ་ཁོ་གིས་ཡར་འོང་པ་ཅིན་ཁོ་གི་གཟུགས་ཁར་རེག་དོ་བཟུམ་འབདཝ་ད་ལུ་ད་ཨ་ནི་ཁ་ལུ་ང་བཅས་ར་གི་གཟུགས་ཁ་ལུ་ཨ་ནི་རྩང་གིས་སྦེ་ཨ་ནི་འཕྱད་བཏང་དོ་བཟུམ་མའི་གི་སྣང་བ་ཤར་ཡི་ཟེར་མས་ཨ་ལུ་འདི་གི་ལགས། ཨ་ལུ་འདི་གི་སེམས་ཁ་ལུ་གཟུགས་འདི་འཇམ་ར་འཇམ་ནི་འདི་གིས་ད་ཨ་ནི་ཕ་ཡི་ཁུ་བ་འདི་ལུ་བརྟེན་ཏེ་གིས་སྦེ་དེ་འབད་ནི་འདི་གིས་ཞག་བདུན་ཕྲག་ལྔ་ལང་མི་སྒང་ལས་ཏེ་ལུས་འབྲེལ་འབད་བ་ཅིན་ཏེ་ཨ་ལུ་འདི་ལུ་ཨ་ནི་ཚེར་མ་གི་རྩང་གིས་འཕྱད་དོ་བཟུམ་གྱི་སྡུག་བསྔལ་དང་དེ་ལས་ཀྱི་ཨའི་གི་ཕོཝ་ལུ་ཕར་བསྣུན་ནི་གདོང་བཟོ་འབད་ནི་འབད་བ་ཅིན་ཏེ་ཨ་ལུ་འདི་གི་དབང་པོ་ལུ་སྐྱོན་ཞུགས་ནི་གི་ཉེན་ཁ། དེ་ལས་དམིགས་བསལ་སྦེ་ར་ང་བཅས་ཨ་ལུ་འདི་གིས་ཁ་ཤོར་ར་སྦེ་སྐྱེ་ནི་ཉེན་ཁ་ཡོད་ཟེར་མས། ཨ་ནི་ཨ་ལུ་ཕོཝ་ནང་ཆགསཔ་ད་ལགཔ་ཨ་ནི་སྦེ་ཨེབ་སྡོདཔ་མེན་ན་ལགས། ཨམ་ཐེབ་ཨམ་འདི་མཐོང་མས་སྨོ་ལགས། ད་རེས་ནངས་པ་ད་ཨ་ནི་ཨ་ལུ་གི་ཁ་འདི་འཇམ་ར་འཇམ་སྟེ་འདི་གིས་ཨའི་འདི་གིས་འབད་རུང་ག་གིས་འབད་རུང་ར་ཨ་ནི་ཕོཝ་ནང་ཨ་ལུ་ཡོདཔ་ད་ལུ་ཨའི་གི་ཕོཝ་འདི་ཁར་ཤུགས་སྦེ་ཨེབ་པ་ཅིན་དེ་ལས་ཨ་ནི་ཨ་ལུ་འདི་གི་ལགཔ་འདི་ཨ་ནི་སྡོད་ནི་འདི་གིས་ཨ་ནི་གིས་ཕར་ཨེབ་ད་ལུ་དེ་ལས་ང་བཅས་ཀྱི་ཁ་འདི་ཚུ་དེ་ལས་འདི་ཤོར་ར་སྦེ་སྐྱེ་ནི་ཉེན་ཁ་སྦོམ་ཡོད་ཟེར། ཨ་ནི་ད་ག་ཅི་ལོ། དེ་ལས་གཅིག་འདི་ད་ཨ་ནི་ང་བཅས་ར་གི་ལྟེ་བ་གི་རྩ་འདི་ཨའི་གི་རྩ་ལས་བརྟེན་ཏེ་གྲུབ་དགོ་ནི་འདི་གིས་ཨའི་གི་ལྟེ་བ་འདི་དང་ཨ་ལུ་གི་ལྟེ་བ་གི་རྩ་གཉིས་འདི་གཅིག་ཁར་ད་ཨ་ནི་སྦེ་འདྲེས་ཏེ་ཡོདཔ་ལས་བརྟེན་ཞིནམ་ལས་ཨའི་འདི་སེམས་སྐྱོ་བ་ཅིན་ཨ་ལུ་འདི་ལུ་ཡང་ནང་ན་ལུ་སེམས་སྐྱོ་ལྷང་ལྷང་སྦེ་འོང་ནི་འོང་མི་ཟེར་སླབ་མས་ལགས། དེ་ལས་ཨའི་འདི་གིས་ཁོང་ཁྲོ་དང་ཞེ་སྡང་ལངས་པ་ཅིན་ཨ་ལུ་འདི་གིས་ནང་ན་ར་ཁོང་ཁྲོ་དང་ཞེ་སྡང་ཨ་ནི་སྦེ་ལང་མི་ཟེར་ཨིན་པས་ལགས། དེ་བཟུམ་སྦེ་འདྲ་མ་འདྲ་གི་ཨའི་འདི་གི་སེམས་ཁར་ཡོད་པའི་གི་སྣང་བ་འདི་ཚུ་ག་ར་ནཱ་ཕོཝ་ནང་ཡོད་པའི་གི་ཨ་ལུ་འདི་ལུ་ད་ཨ་ནི་སྦེ་དེ་ལས་ཏེ་ག་ཅི་ལོ་སྣང་བ་འདི་ཤར་ནི་མས། དེ་འབད་ནི་འདི་གིས་ང་བཅས་ཨའི་ཚུ་གི་ཁ་ཐུག་ལས་ཨ་ལུ་ཕོཝ་ནང་ཡོད་པའི་གི་སྐབས་ལུ་ག་དེ་དྲག་དྲག་གཟབ་གཟབ་མཛད་དགོ་ཟེར་མས། ད་ཨ་ནི་སྦེ་དམིགས་བསལ་སྦེ་ཨའི་འདི་ཕོཝ་ནང་ཡོད་ཨ་ལུ་ཕོཝ་ནང་ཡོད་པའི་གི་སྐབས་ལུ་ཨ་ནི་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་དགེ་བའི་སེམས་འདི་ཚུ་བསྐྱེད་དགོ་ཟེར་མི་ད་ཨ་ནི་མས། དེ་མེན་པ་ཅིན་ཨའི་གི་རྩ་འདི་དང་ལྟེ་བ་གི་རྩ་འདི་དང་ཨ་ལུ་གི་ལྟེ་བ་གི་རྩ་འདི་གཉིས་གཅིག་ཁར་འདྲེས་པའི་ངང་ལས་ལོག་ཤུལ་མ་རང་གི་སྐྱེ་མི་གི་ཨ་ལུ་འདི་གནམ་མེད་ས་མེད་ཨའི་འདི་ཨ་ལུ་ཕོཝ་ནང་ཡོདཔ་ད་ལུ་ཙིགཔ་ཟཝ་ཟ་ས་ར་སྡོད་མི་ཅིག་འབད་བ་ཅིན་ཨ་ལུ་འདི་སྐྱེ་བའི་ངང་ལས་ཞེ་སྡང་ཁོང་ཁྲོ་ང་རྒྱལ་ཕྲག་དོག་ཤུགས་ཤུགས་སྦེ་སྐྱེ་འོང་ཟེར་མས། ཏེ་ཨ་ལུ་འདི་ཕོཝ་ནང་ལུ་ཡོད་པའི་སྐབས་ལུ་ཨའི་འདི་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་དང་ལྡན་དོ་བཟུམ་ཅིག་འབད་བ་ཅིན་ཨ་ལུ་འདི་སྐྱེ་བའི་ངང་ལས་རང་བཞིན་བཟང་དྲགས་ཞི་ལྷོད་ཏོག་ཏོ་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་དང་ལྡན་པ་སྦེ་ད་ཨ་ནི་སྦེ་སྐྱེ་ནི་ཨིན་ཟེར་མས། དེ་འབད་ནི་འདི་གིས་ང་བཅས་ཨའི་འདི་ཚུ་གིས་ད་ཨ་ནི་སྦེ་གཟབ་གཟབ་ཀྱི་སྤྱོད་ལམ་མཛད་དགོ་ཟེར་སླབ་མས། ད་དེ་ལས་མ་ཚད་དོ་རུང་ཨའི་འདི་གི་བཞེས་སྒོ་གི་ཟས་ཀྱི་འཕྲོད་བསྟེན་ལུ་བརྟེན་ཞིནམ་ལས་ཨ་ལུ་འདི་ལུ་སྡུག་བསྔལ་བསྐྱེདཔ་ཨིན་ཟེར་སླབ་མས། ཨའི་འདི་གིས་བཞེས་སྒོ་ཚ་དྲོད་མ་སྙོམས་པར་བཞེས་སྒོ་གནམ་མེད་ས་མེད་ཁྱོམ་ཟ་བ་ཅིན་ཨ་ལུ་འདི་གི་སྣང་བ་ལུ་ག་ཅི་ཤར་འོང་ཟེར་བ་ཅིན་ཨ་ལུ་འདི་སྒྱེ་ཏོ་རེ་རེ་སྦེ་ཁྱེགས་ནང་ལུ་བཙུགས་བཞག་བཟུམ་གྱི་སྡུག་བསྔལ་གྱི་སྣང་བ་ཤར་ཡི་ཟེར་མས། ཡར་ལས་གནམ་མེད་ས་མེད་བཞེས་སྒོ་ཁྱོམ་ཟ་ཡི་ག་ལགས། དེ་བཟུམ་སྦེ་གནམ་མེད་ས་མེད་ཚ་ཏོམ་ཟ་བ་ཅིན་ཨ་ལུ་འདི་གི་སྣང་བ་ལུ་ཨ་ལུ་འདི་མེ་ནང་བཙུགས་བཞག་དོ་བཟུམ་གྱི་སྡུག་བསྔལ་ད་ཨ་ནི་བཟུམ་སྦེ་ཐོན་མི་ཨིན་ཟེར་སླབ་མས། དེ་ལས་ཨའི་འདི་གིས་བཞེས་སྒོ་གནམ་མེད་ས་མེད་ཚད་ལས་བརྒལ་ཕོཝ་ནང་ལུ་ཤོང་མ་ཤོང་གི་བཞེས་སྒོ་ཟ་བ་ཅིན་ཨ་ལུ་འདི་ཕོཝ་ནང་ལུ་གནམ་མེད་ས་མེད་ཨེ་ད་རྐྱབ་སྟེ་གི་སྦེ་བྱག་གི་བར་ན་ཀོ་ལུ་བཙིར་དོ་བཟུམ་གྱི་སྡུག་བསྔལ། དེ་ལས་བཞེས་སྒོ་མ་ཟ་བར་ཨའི་འདི་ཕོཝ་སྟོངམ་སྦེ་བཞག་པ་ཅིན་ཨ་ལུ་འདི་ཨ་ནི་ནམ་མཁའ་སྟོང་པའི་སྦུག་ལས་མར་ཡར་ལས་ཐགཔ་དཔྱང་བཞག་དོ་བཟུམ་གྱི་སྡུག་བསྔལ། ཨ་ནི་འདི་ཚུ་བཟུམ་སྦེ་ཏེ་སྡུག་བསྔལ་འདྲ་མ་འདྲ་ཅིག་ད་ཨ་ལུ་འདི་ལུ་མྱོང་ནི་ཨིན་ཟེར་ཨིན་པས་ལགས། ཨ་ནི་འབད་ནི་འདི་གིས་ད་དང་པ་ར་ཨའི་འདི་ཕོཝ་ནང་ལུ་ཨ་ལུ་ཡོད་པའི་གི་སྐབས་ལུ་ཨ་ལུ་འདི་ཁོ་ར་ལུ་ཨ་ནི་བཟུམ་གྱི་ཨའི་གི་བཟའ་འཐུང་གི་སྤྱོད་ལམ་ལུས་ངག་གི་སྤྱོད་ལམ་མངལ་ཁོ་ར་ནང་ཡོད་པའི་སྡུག་བསྔལ་ལས་བརྟེན་ཏེ་གི་སྦེ་ཨ་ལུ་འདི་ཚུ་ལུ་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་གི་སྡུག་བསྔལ་ལེ་ཤ་ཐོན་ནི་ཡོད་ཟེར་ཨིན་པས་ལགས། ད་ཨ་ནི་བཟུམ་མའི་གི་སྡུག་བསྔལ་འདི་ཡོདཔ་འདི་ང་བཅས་ར་གི་ཨའི་འདི་གིས་ཧ་གོ་ཞིནམ་ལས་ཨ་པ་འདི་གིས་ཧ་གོ་ཞིནམ་ལས་འབད་ཞིནམ་ད་ཨ་ནི་བཟུམ་གྱི་སྡུག་བསྔལ་འདི་ཏེ་ག་དེ་སྦེ་སེལ་ནི་ཨིན་ན་ཟེར་ཏེ་གཉིས་པ་གི་ཏེ་ཨ་ནི་ཨིན་ལགས། ད་ཡར་གོང་ལུ་ཞུ་དོ་བཟུམ་སྦེ་ད་མངལ་རང་བཞིན་གྱི་སྡུག་བསྔལ་ཅིག་འདུག་སྨོ་ལགས། ཨའི་གི་ཁོ་རའི་གི་མངལ་གྱི་ནང་ན་གི་སྡུག་བསྔལ་ཅིག་འདུག། དེ་ལས་ཨའི་གི་སྤྱོད་ལམ་ལས་བརྟེན་ཏེ་བྱུང་བའི་སྡུག་བསྔལ་ཅིག་འདུག། དེ་ལས་ག་ཅི་ལོ་ཨ་ལུ་འདི་ཏེ་གནམ་མེད་ས་མེད་སྡུག་བསྔལ་མྱོང་བཅུགཔ་ཨིན་མས་པ་ལགས། ཨ་ནི་གི་སྐབས་ལུ་དེ་གི་སྐབས་ལུ་ཨ་ལུ་ཁོ་ར་ལུ་ཏེ་སྡུག་བསྔལ་ག་དེ་སྦེ་མྱོང་སོང་ཟེར་ཅི་རུང་ར་ཏེ་སྡུག་བསྔལ་འདི་ཕར་སེལ་ནི་གི་རང་དབང་མེདཔ་མ་ཚད་སྡུག་བསྔལ་སེལ་ན་ཟེར་ཨ་ལུ་འདི་གིས་སླབ་མི་ཤེས་པས་པ་ལགས། ཕོཝ་ནང་ཡོད་མི་འདི་གིས། ད་དེ་འབད་ནི་འདི་གིས་ཏེ་རང་གི་ཚེ་ཧེ་མ་གི་ལས་ཀྱི་འབྲེལ་བ་དང་སྨོན་ལམ་ལུ་བརྟེན་ཏེ་གི་སྦེ་ཏེ་རང་གི་ལུས་ལུ་ཆགས་ཚར་ཡི་ད་ཨ་ལུ་འདི། ད་ཨ་ནི་ཆགས་ཚར་བའི་གི་ཨ་ལུ་འདི་ཏེ་ཕམ་གཉིས་ཀྱི་ཁ་ཐུག་ལས་ཏེ་ད་བྱམས་པ་དང་བརྩེ་བའི་ཐོག་ལས་སྦེ་སྤྱོད་ལམ་གཟབ་གཟབ་མཛད་དེ་གི་སྦེ་ཏེ་མངལ་ནང་ཡོད་པའི་ཨ་ལུ་འདི་སྡུག་བསྔལ་ཉུང་སུ་བཟོ་ནི་གི་མནོ་བསམ་བཏང་དགོ་ཟེར་ཨིན་མས་ལགས། ཏེ་ད་མངལ་རང་གི་སྡུག་བསྔལ་འདི་ཚུ་མངལ་རང་གི་རང་བཞིན་ཨིནམ་ལས་དེ་ལས་ཏེ་སྡུག་བསྔལ་མེདཔ་འདི་ང་བཅས་ཀྱིས་རྩ་དང་སྤུ་ལས་ར་བཟོ་མི་ཚུགས་པས་ལགས། ཨིན་རུང་ད་ཕ་མའི་གི་སྤྱོད་ལམ་ལས་བརྟེན་ཏེ་གི་སྦེ་ཨ་ལུ་འདི་ལུ་སྡུག་བསྔལ་ཅིག་བྱུང་ནི་འདུག་པ་སྨོ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་མེདཔ་བཟོ་ཚུགས་པས་པ། དེ་འབད་ནི་འདི་གིས་ཕམ་གཉིས་ཀྱི་ཁ་ཐུག་ལས་ཏེ་དྲན་པ་བསྟེན་དགོཔ་འདི་གནམ་མེད་ས་མེད་གལ་ཆེན་ཅིག་ཨིན་པས་ལགས། ད་དཔེ་འབད་བ་ཅིན་ཨའི་གི་ཁ་ཐུག་ལས་བཞེས་སྒོ་མང་ཉུང་རན་ཏོག་ཏོ་སྦེ་ཟ་དགོ། དེ་ལས་གོམ་ཤུགས་རན་ཏོག་ཏོ་སྦེ་སྤོ་ནི། དེ་ལས་དྲག་ཤུགས་ཀྱི་ལཱ་འབད་ནི་འདི་ཚུ་ཏེ་མ་འབད་བར་བཞག་དགོ། དེ་ལས་བཞེས་སྒོ་འདི་ཚུ་འབད་ཟེར་ཅི་རུང་ར་ཏེ་ཚ་དྲོད་རན་ཏོག་ཏོ་སྦེ་ད་ཨ་ནི་སྦེ་ཟ་དགོ་ཟེར་ཞུ་ནི་ཨིན། ད་ཨ་ནི་འབད་བ་ཅིན་ཨ་ལུ་འདི་ལུ་སྡུག་བསྔལ་ཉུང་སུ་འགྱོ་ནི་ཨིན་པས། ད་དམིགས་བསལ་སྦེ་ར་ཕོཝ་ནང་ཨ་ལུ་ཆགས་ཏེ་གི་སྦེ་ཏེ་བདུན་ཕྲག་13་ཏེ་ལང་པའི་སྒང་ལས་ ཨའི་འདི་གིས་བཞེས་སྒོ་བཅུད་ཅན་འཕྲོད་བསྟེན་དང་ལྡནམ་འདི་ཚུ་ཟ་དགོཔ་ཨིན་པས་ལགས། དེ་ཚུ་དྲུང་འཚོ་གིས་སླབ་སྟེ་འདུག། དེ་ལས་ཞག་བདུན་ཕྲག་13པ་ལང་པའི་སྒང་ལས་ཨའི་མངལ་ནང་དེ་ལས་ག་ཅི་ལོ་མངལ་ནང་ལུ་ད་ཨ་ནི་ཡོན་པོའི་མགོ་དང་སྤུ་རྒྱུ་ཟེར་བའི་གི་རླུང་གཉིས་བྱུང་ཞིནམ་ལས་ཏེ་མངལ་ནང་ཡོད་པའི་ཨ་ལུ་འདི་ལུ་དེ་ལས་བཀྲེས་སྐོམ་གྱི་སྣང་བ་ཤར་ནི་མས་པ་ལགས། དེ་སྒང་ལས་ཨ་ནི་ཨ་ལུ་འདི་གི་ཕོཝ་ནང་ལུ་ལྟོཝ་བཀྱེས་ནས་ཁ་སྐོམ་པའི་གི་སྣང་བ་ཤར་འོང་ཟེར་མས། ཨ་ནི་གི་སྐབས་ལུ་ཏེ་ཨའི་གིས་ཟ་བའི་གི་བཞེས་སྒོ་གི་བཅུད་འདི་ཚུ་ལྟེ་བ་གི་རྩ་བརྒྱུད་ཞིནམ་ལས་དེ་ལས་ཨ་ལུ་འདི་ལུ་ལུས་ལུ་ཕན་ཐོགས་ནི་མས་པ་ལགས། ཨ་ནི་གི་སྐབས་ལུ་ཏེ་དེ་སངས་རྒྱས་ཀྱིས་ཨ་ནི་དགའ་བོ་མངོན་དུ་གྱུར་པའི་མདོ་ལས་གསུངས་འདུག་པ་ལགས། དགའ་བོ་ཞག་བདུན་ཕྲག་13པ་ལ་ནི་མ་ཡི་མངལ་ན་མངར་མོའི་རླུང་དེ་ཉིད་ཀྱི་སྟོབས་ཀྱིས་བཀྲེས་པ་དང་སྐོམ་པ་ཤེས་པར་བྱས་པས་མས་ཟོས་ཤིང་འཐུངས་པའི་བཅུད་ཇི་སྙེད་པ་དག་ལྟེ་བར་ཞུགས་ནས་དེའི་ལུས་ལ་ཕན་འདོགས་པར་བྱེད་དོ་ཟེར་སངས་རྒྱས་ཀྱིས་ཨ་ནི་སྦེ་གཟིགསཔ་ད་ལུ་ཏེ་བདུན་ཕྲག་ཨ་ནི་ལང་པའི་སྒང་ལས་ཨའི་གིས་ཟ་མི་གི་བཞེས་སྒོ་འདི་གི་བཅུད་འདི་གིས་ཨ་ལུ་ལུ་ཡང་ཕར་ཞུ་དོ་མས། ད་ཨ་ནི་འབད་ནི་འདི་གིས་ཞག་བདུན་ཕྲག་13པ་ལང་པའི་སྒང་ལས་ཨ་ལུ་འདི་ཚུ་གིས་ཨའི་གི་འདི་ཚུ་གིས་ཨིན་ཅི་མིན་ཅི་ར་བཞེས་སྒོ་འདི་བཅུད་ཅན་ཟ་དགོཔ་འདི་དེ་ལས་ཁག་ཆེ་ཤོས་ཅིག་ཨིན་པས་ཟེར་ཞུ་ནི་ཨིན་ལགས། དེ་ལས་དོ་རུང་ཁག་ཆེ་འབད་ཚུགས་པ་ཅིན་དེ་ལས་ཨའི་འདི་གིས་ལུས་སྦྱོང་ཏེ་སྐོར་ར་རྐྱབ་ནི་ལུས་སྦྱོང་གི་རིམ་པ་དགེ་བའི་གི་ལཱ་འབད་ནི་རང་གི་སེམས་ལྷོད་ཏོག་ཏོ་སྦེ་རང་གི་སེམས་ཞི་ཏོག་ཏོ་སྦེ་ད་ཨ་ནི་འབད་དགོ་ཟེར་ཨིན་པས་ལགས། ད་འབད་མ་ཚུགས་ཟེར་ཅི་རུང་ར་ཙིགཔ་ཟ་ནི་འདི་ཏེ་ཉུང་སུ་ཉུང་སུ་དགེ་བའི་སེམས་འདི་མང་སུ་མང་སུ་བསྐྱེད་དགོ་ཟེར་མས། ཏེ་དེ་འབདཝ་ད་ཨའི་གི་ཕོཝ་ནང་ལུ་ཨ་ལུ་ཡོད་པའི་སྒང་ལས་ཨའི་འདི་ཧེང་སྐལ་ར་ཙིགཔ་ཟ་ཡི་ལོ་སྨོ་ལགས། ཨ་ནི་འབད་ནི་འདི་གིས་སངས་རྒྱས་ཀྱིས་གསུངམ་ཨིན་པས། ཏེ་དྲན་པ་བསྟེན་དགོ་ཟེར། ཕོཝ་ནང་ཨ་ལུ་ཡོད་པའི་སྒང་ལས་ཨའི་འདི་ཧེང་སྐལ་ར་ཙིགཔ་སྨོ་ལགས། ཨ་ནི་འདི་གིས་སྦེ་ཏེ་སླབ་ས་གོ་དོ་བཟུམ་ཅིག་འབད་བ་ཅིན་ཏེ་ཨ་པ་ལུ་འདི་ལུ་ཧེང་སྐལ་ར་འཐམ་ཚུགས་ཡི་ཟེར་སླབ་མས། གུ་རུ་སླབ་ཨིན་ན་ག་དེ་སྦེ་སླབ་ཨིན་ན་མ་ཤེས་ལགས། དཔེ་ཆ་ནང་ལས་འདི་ཐོན་ས་མ་མཐོང་། ཨིན་རུང་ཨའི་འདི་ལུ་ཨ་ནི་བཟུམ་གྱི་སེམས་ཀྱི་ཨ་ནི་འོང་དོ་མས། ད་ཨ་ནི་འདི་ཚུ་ཐུགས་དྲན་པ་བསྟེན་དགོ་ཟེར་ཨིན་མས། ད་ཨ་པ་གི་ཁ་ཐུག་ལས་གསལ་དགོཔ་ཅིག་འདུག་ལགས། ད་ཨ་ནི་ཨའི་གིས་འབད་དགོཔ་ཨིན་མས། ད་ཨ་པ་གི་ཁ་ཐུག་ལས་ཨ་པ་གི་ཁ་ཐུག་ལས་འབད་ཟེར་ཅི་རུང་ར་ཏེ་རང་གི་མངལ་ནང་ཡོད་པའི་རང་གི་ཨ་ལུ་དང་ཏེ་རང་གི་ཨམ་སྲུ་འདི་གི་སྡུག་བསྔལ་འདི་ཚུ་རང་གིས་ཧ་གོ་ཞིནམ་ལས་ཏེ་ཆ་རོགས་ག་དེ་དྲག་དྲག་འབད་དགོ་ཟེར་ཨིན་པས་ལགས། ཏེ་དེ་དང་པ་ར་རང་གི་མངལ་ནང་ཡོད་པའི་ཆགས་པའི་གི་སྒང་ལས་དེ་ལས་ཨའི་འདི་དེ་ལས་ཨ་རྟག་ལས་ལྷགཔ་སྦེ་ཙིགཔ་ཟ་ནི་དང་སླབ་ནི་བཤད་ནི་མང་སུ་ཐོན་འོང་ཟེར་མས། དེ་རང་བཞིན་ཨིན་ཟེར་སླབ་མས་ལགས། ཏེ་དེ་འབད་ནི་འདི་གིས་ཨ་པ་འདི་གིས་ཏེ་བཟོད་པ་ག་དེ་དྲག་དྲག་ཅིག་སྒོམ་པའི་ཁར་ལུ་དེ་ལས་ཏེ་ཆ་རོགས་འབད་དགོ་ཟེར་ཨིན་པས་ལགས། ཏེ་རང་གིས་ཆ་རོགས་འབད་མ་ཚུགས་པའི་གི་འོག་ལས་དེ་ལས་རང་གི་ཨམ་སྲུ་ལུ་རྡུང་རྫོབ་འབད། དེ་ལས་ཨམ་སྲུ་ལུ་ཚིག་རྩུབ་སླབ། ཨམ་སྲུ་ཁོང་ཁྲོ་ལང་ནི་གི་ལཱ་ད་ཨ་ནི་འདི་ཚུ་སྤང་དགོ་ཟེར་ཨིན་མས། ད་ཨ་ནི་འདི་ཚུ་འབད་བཅུག་པ་ཅིན་ཏེ་ཕོཝ་ནང་ཡོད་མི་འདི་རང་གི་ཨ་ལུ་ཨིན་མས། ཏེ་རང་གི་ཨ་ལུ་འདི་ལུ་གནོད་ནི་ཨིན་མས་པ་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་དེ་ལས་ཏེ་ཨ་པ་གི་ཁ་ཐུག་ལས་འབད་ཟེར་ཅི་རུང་ར་ད་ཨ་ནི་གཟབ་གཟབ་མཛད་དགོ་པས་ལགས། ད་དེ་ལས་ཨ་པ་དང་ཨའི་གཉིས་ཆ་ར་གི་ཁ་ཐུག་ལས་ཀྱི་སྤྱོད་ལམ་གྱི་ཐོག་ལས་སྦེ་ཨ་ལུ་འདི་གི་སྡུག་བསྔལ་འདི་ག་དེ་སྦེ་སེལ་ནི་སྨོ་ཟེར་སླབ་པ་ཅིན་ད་རབ་བྱུང་པ་ཅིན་ཏེ་ཨ་ལུ་འདི་དེ་ལས་ཏེ་མངལ་ནང་ཆགས་པའི་ཉིནམ་ལས་འགོ་བཟུང་སྟེ་གི་སྦེ་ཏེ་ལུས་འབྲེལ་འདི་ཚུ་སྤང་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཨིན་པས་ལགས། ཏེ་འབྲིང་འབད་བ་ཅིན་མངལ་ནང་ཨ་ལུ་ཆགས་ཏེ་གི་སྦེ་ཟླཝ་གཉིས་ལང་པའི་སྒང་ལས་ཏེ་ལུས་འབྲེལ་འབད་ནི་མི་འོང་ཟེར་ཨིན་པས་ལགས། ད་མཐའ་མ་དེ་སྦེ་འབད་མ་ཚུགསཔ་བཟུམ་ཅིག་འབད་བ་ཅིན་ཕོཝ་ནང་ཨ་ལུ་འདི་ཆགས་ཏེ་གི་སྦེ་ཟླཝ་ལྔ་དང་དྲུག་ལང་པའི་སྒང་ལས་འདི་མ་པ་ལས་ར་ལུས་འབྲེལ་འདི་ཏེ་འབད་ནི་མི་འོང་ཟེར། ག་ཅི་སྦེ་ཟེར་བ་ཅིན་ཨ་ལུ་འདི་ལུ་སྡུག་བསྔལ་འདུག་པ་ཏེ་སྨོ་ཤིག་ལགས། ཏེ་ད་ག་དེམ་ཅིག་སྦེ་ལུས་འབྲེལ་མ་འབད་བར་ཏེ་བཞག་ར་མ་ཚུགསཔ་བཟུམ་ཅིག་འབད་བ་ཅིན་ད་བཞག་ར་ཕོ་ཡི་ཁ་ཐུག་ལས་བཞག་མ་ཚུགས། མོ་ཡི་ཁ་ཐུག་ལས་བཞག་མ་ཚུགས་པ་ཅིན་ད་མར་ཕབ་རྐྱབ་ཟེར་ཨིན་པས་ལགས། ཏེ་ལུས་འབྲེལ་མར་ཕབ་རྐྱབ་ཟེར། ཕོཝ་ནང་ཨ་ལུ་ཆགས་ཞིནམ་ལས་མ་འབད་བར་བཞག་པ་ཅིན་ལེགས་ཤོམ་ཨིན། དེ་ལས་འབད་མ་ཚུགས་པ་ཅིན་ཟླཝ་གཉིས་དང་གསུམ་གྱི་རྒྱབ་ཁ་ལས་མ་འབད། དེ་སྦེ་འབད་མ་ཚུགས་པ་ཅིན་ཟླཝ་ལྔ་དང་དྲུག་ལང་པའི་སྒང་ལས་རྩ་ལས་མ་འབད་ཟེར། ག་ཅི་སྨོ་ཟེར་བ་ཅིན་ཨ་ལུ་འདི་གིས་ཧ་གོ་ཡི་པ་ལགས། དེ་ལས་ཨ་ལུ་འདི་ལུ་སྡུག་བསྔལ་འདུག། ད་ཨ་ནི་འབད་ནི་འདི་གིས་ད་དེ་སྦེ་འདི་ང་ལུས་འབྲེལ་མ་འབད་བར་འདི་རྩ་དང་སྤུ་ལས་ར་མི་ཆགས་པས་ཟེར་བ་ཅིན་ཨ་ཙི་ཙི་མར་ཕབ་རྐྱབ་ཟེར་སླབ་མས། ཨ་ལུ་འདི་མ་སྐྱེས་ཚུན་ཚོད་ཀྱི་ནང་ན་ལུ་དེ་ལས་ལྷག་པར་དུ་དེ་ལས་ཏེ་ཨའི་གི་ཕོཝ་གི་ལྟག་ལས་འཛེགས་ཏེ་གི་སྦེ་ད་ཨ་ནི་ལུས་འབྲེལ་འདི་རྩ་ལས་འབད་ནི་མི་འོང་ཟེར་མས་ལགས། ཕོཝ་ནང་ཨ་ལུ་ཡོད་པའི་སྐབས་ལུ་ཕོཝ་མནན་ད་ལུ་ད་ཅི་ཡར་ལས་ཞུ་དོ་བཟུམ་སྦེ་ཨ་ནི་ཨའི་གི་ཨ་ལུ་འདི་གི་ལགཔ་འདི་ཨའི་གི་ཨ་ནཱ་ག་ཅི་ལོ་ཁོ་རའི་གི་ཨ་ནཱ་བཀལ་སྡོདཔ་ད་ལུ་དེ་ལས་ཏེ་ལུས་འབྲེལ་འབདཝ་ད་ལུ་འབད་རུང་ག་དེ་སྦེ་འབད་རུང་ཨ་ནི་ཕོཝ་ཁར་གཡས་པ་ཅིན་ཏེ་ཨ་ལུ་གི་ཤ་འདི་དེ་ལས་ཏེ་ང་བཅས་ཕྱི་ཉལ་བཞག་དོ་བཟུམ་སྦེ་འཇམ་ཅུག་ཅུ་འབད་ནི་ཕར་ད་འཛུལ་འགྱོཝ་སྨོ་ལགས། ད་ཨ་ནི་འབད་ནི་འདི་གིས་རང་གི་ཨ་ལུ་གི་ཁ་འདི་ཚུ་ཤོར་རེ་ད་ཁ་ལུ་སྐྱོན་ཕོག་ནི་ཉེན་ཁ་ཡོད་ཟེར་མས། ཨ་ནི་འདི་ཚུ་ཏེ་ད་དྲུང་འཚོ་གིས་གསུངམ་ཨིན་མས། དྲུང་འཚོ་མ་གསུངས་མི་གི་ཧེ་མ་ལས་སངས་རྒྱས་ཀྱིས་ཧེ་མ་ལས་གསུངམ་ད་ལུ་དང་པ་ནི་མངལ་ནང་སྡུག་བསྔལ་ག་དེ་སྦེ་ཡོད་ག། ཨའི་དང་ཨ་པ་གིས་ཨ་ལུ་ལུ་སྡུག་བསྔལ་ག་དེ་སྦེ་བཟོཝ་ཨིན་ན། ཨ་ནི་ཚུ་ཧ་གོ་ཞིནམ་ལས་ཨ་ལུ་འདི་གི་སྡུག་བསྔལ་མར་ཕབ་རྐྱབ་ནི་གི་དོན་དག་ལུ་ཕམ་གཉིས་ཀྱི་ཁ་ཐུག་ལས་ག་ཅི་ར་འབད་དགོཔ་ཡོད་ག་ཟེར། ད་ཨ་ནེམ་ཅིག་མདོར་བསྡུས་ཅིག་ད་ད་རེས་ཨ་ནེམ་ཅིག་སྦེ་བཞག་གེ་ལགས། ད་མངལ་ནང་ཡོད་པའི་སྡུག་བསྔལ་ཧ་གོ། སྡུག་བསྔལ་སེལ་ཐངས་འདི་ཚུ་ག་དེ་སྦེ་ཨིན་ན་ཟེར། ད་ཨ་ནེམ་ཅིག་ཞུ་དོ། ད་ཨ་ནི་འདི་ཚུ་ཏེ་ད་ཐུགས་ཁར་བསྣམས་སྦེ་ལག་ལེན་འཐབ་ཡང་འཐབ་རུང་འཐབ་ཚུགས་པ་ཅིན་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ག་ར་ལུ་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ནངས་པ་ལུ་ཞུ། ལགས་སོ་བཀའ་དྲིན་ཆེ་ལགས།